ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ཏེ་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ཏེ་མ་གཞི་གིས་ཏེ་ད་རེས་ནངས་པ་ཏེ་ང་བཅས་ར་གི་འབྲུག་མི་ཡོངས་ཀྱིས་མ་མཁྱེན་མི་དེ་མ་གཞི་ཅིག་ག་ནི་མེད་ཞུ་ནི་ལགས། ད་ང་བཅས་རྒྱང་བསྒྲགས་ཁ་ཐུག་ལས་ད་སྤྱི་ཚོགས་3པའི་གི་ཏེ་བཙག་འཐུ་གི་བྱ་རིམ་འདི་ཏེ་མཇུག་བསྡུ། ཏེ་འདི་གི་ཤུལ་ལས་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་གཞུང་གསརཔ་དང་འདི་གི་ལྷན་རྒྱས་ཚུ་ལུ་བདག་རྐྱེན་ཚུ་གནང་འབདཝ་ད་ལུ་ད་སྤྱིར་བཏང་གི་མ་གཞི་གིས་ང་བཅས་འབྲུག་མི་ཡོངས་ཀྱིས་ཏེ་ང་བཅས་ར་གི་རྒྱལ་ཁབ་ཆུང་ཀུ་ཅིག་འབད་མི་རློབས་ཆུང་ཀུ་ཅིག་འབད་འབདཝ་ད་ལུ་ཏེ་འདི་ནང་ལུ་ལྷན་རྒྱས་ཚུ་ག་ཨིན་ན་བློན་ཆེན་ག་ཨིན་ན་འཐུས་མི་འདི་ཚུ་ག་ཨིན་ན་སྤྱི་ཚོགས་ཀྱི་འཐུས་མི་ཚུ་ག་ཨིན་ན་འདི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ལགས། ཨིན་དེ་ག་ར་འབད་རུང་ང་བཅས་རྒྱང་བསྒྲགས་ཁ་ཐུག་ལས་ཏེ་ཡང་བསྐྱར་ཏེ་མི་མང་ལུ་ཏེ་ངོ་སྤྲོད་བཟུམ་ཅིག་གིས་སྦེ་ཏེ་ང་བཅས་ཀྱི་ལྷན་རྒྱས་འདི་ཚུ་རེ་རེ་བཞིན་དུ་སྦེ་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབད་དེ་གིས་སྦེ་མི་མང་ལུ་ངོ་སྤྲོད་བཟུམ་ཅིག་གི་ལས་རིམ་ཅིག་དྲི་ལན་གྱི་ལས་རིམ་ཅིག་གོ་རིམ་འཐབ་སྟེ་གིས་ཕུལ་ཏེ་གིས་སྦེ་ཏེ་འགོ་བཙུགས་ཏེ་གིས་ཧ་ལམ་ཏེ་ལྷན་རྒྱས་ཏེ་བཞི་དང་ལྔ་དེ་ཅིག་ཏེ་དེ་སྦེ་མཇུག་བསྡུ་སྟེ་གིས་སྦེ་ཡོད་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ཏེ་ང་ར་གི་ཁ་ཐུག་ལས་ཏེ་ནཱ་ལྷན་རྒྱས་ཀྱི་ཏེ་སྐུ་མགྲོན་ཏེ་ང་བཅས་རྒྱང་བསྒྲགས་ནང་ལུ་བྱོན་མི་འདི་ག་སྨོ་ཟེར་བ་ཅིན་ཏེ་བཀྲ་ཤིས་སྒང་རྫོང་ཁག་ཏེ་ར་དྷི་སག་སྟེང་འདེམས་ཁོངས་ཀྱི་ཏེ་ད་འཐུས་མི་འབད་བ་ཅིན་ཏེ་རྡོ་རྗེ་ཚེ་རིང་ཏེ་ད་རེས་ཀྱི་ཏེ་ལྷན་རྒྱས་ཀྱི་དབང་དུ་བཏང་འབད་བ་ཅིན་ཞབས་ཏོག་ལྷན་ཁག་གི་ཏེ་བློན་པོ་རྡོ་རྗེ་ཚེ་རིང་ནཱ་བྱོན་ཏེ་གིས་སྦེ་ཞུ་ནི་ལགས། ད་ནཱ་བློན་པོ་གིས་ཡང་ཏེ་ང་བཅས་ཀྱི་རྒྱང་བསྒྲགས་ཁ་ཐུག་ལས་ཞུ་བ་འབད་བཞིན་དུ་ཏེ་མི་སེར་གྱིས་མཁྱེན་ནི་ཡང་ཁག་ཆེ། དེ་བཟུམ་སྦེ་ཏེ་སྤྱིར་བཏང་གི་ད་མ་པ་བཙག་འཐུ་དང་འབྲེལ་བ་འབདཝ་ད་ལུ་མང་ཤོས་ཅིག་ཏེ་ཁས་བླངས་དང་རྩོད་བསྡུར་གྱི་ནང་ལུ་ཤུགས་ཐེབས་འབདཝ་ད་ལུ་ད་བློན་པོ་ཁྱོད་ར་གིས་ཏེ་དམིགས་བསལ་གྱིས་ཏེ་རང་སོ་སོ་གི་མི་ཚེ་གི་གནས་སྟངས་དང་ཤེས་ཚད་ཀྱི་སྐོར་ལས་ག་དེ་སྦེ་ཨིན་ན་ཅིག་ཏེ་ལེགས་ཤོམ་ཅིག་ཏེ་ཧ་གོ་ནི་ཡང་ཁག་ཆེཝ་ལས་བརྟེན་ཏེ་གིས་སྦེ་ཞུ་བ་འབད་བཞིན་བྱོན་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི། ད་རེས་གཅིག་ཁར་ཏེ་ཞབས་ཏོག་ལྷན་ཁག་གི་བློན་པོ་གི་བདག་རྐྱེན་ཏེ་བཞེས་གནང་མི་འདི་ལུ་ཏེ་གོ་གནས་བཞེས་གནང་མི་འདི་ལུ་ང་བཅས་རྒྱང་བསྒྲགས་ཁ་ཐུག་ཏེ་དམིགས་བསལ་དུ་ཏེ་ང་རའི་ཁ་ཐུག་ལས་ག་ཅི་ཏེ་བཀྲ་ཤིས་བདེ་ལེགས་ཡོད་ཞུ་གེ་ལགས། ལགས་སོ། ད་བློན་པོ་དང་པ་དང་པ་འདི་ར་ང་བཅས་སྤྱིར་བཏང་བློན་པོ་ག་ར་ཏེ་ལྷན་རྒྱས་ག་ར་ལུ་ཞུ་དོ་བཟུམ་སྦེ་ར་ཨིན་ལགས། དང་པ་དང་པ་འདི་ར་ནཱ་གི་ད་ཤེས་ཚད་འདི་ལགས། ད་ག་ཏེ་ལས་སྦེ་འགོ་བཙུགས་ཏེ་ག་སློབ་རིམ་བློ་གསར་ལས་འགོ་བཙུགས་ཏེ་གིས་སྦེ་དེ་ལས་ཏེ་འབྲིང་རིམ་སློབ་གྲྭ་གོང་མ་དེ་བཟུམ་སྦེ་གི་མཐོ་རིམ་ཤེས་ཚད་ཚུ་ག་དེ་སྦེ་འགོ་བཙུགས་ག་དེ་ཚུ་གོ་རིམ་སྦེ་རིམ་པ་བཞིན་དུ་དང་པ་ར་འདི་ཅིག་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ཏེ་ཨ་ནི་བཟུམ་སྦེ་ང་བཅས་ལྷན་རྒྱས་ཏེ་ད་ང་ར་དང་ངེའི་ཆ་རོགས་ག་ར་ལུ་ད་བཟུམ་སྦེ་གོ་སྐབས་གནང་མི་འདི་ལུ་ཏེ་ག་ཅི་དེ་ཅིག་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དང་པ་ང་ར་གི་ཤེས་ཚད་སྐོར་ལས་ད་ཤེས་ཚད་ཙམ་ཅིག་མེན་པས། ནཱ་བུ་གིས་འགོ་ག་ཏེ་ལས་བཙུགས་ག་ཟེརཝ་ད་ལུ་ཏེ་ད་འགོ་འདི་ནོར་རྫིཔ་ལས་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ལགས། ད་ཧེ་མ་སློབ་གྲྭ་ང་བཅས་འབྲུག་རྒྱལ་ཁབ་ནང་ལུ་དེ་སྒང་ལུ་སློབ་གྲྭ་གནམ་མེད་ས་མེད་ཅིག་མེད། ཏེ་ང་བཅས་གཡུས་ཁ་ལུ་སློབ་གྲྭ་མེད་འབདཝ་ད་ལུ་ཏེ་སློབ་གྲྭ་ནང་ལུ་འགྱོ་ནི་གི་གོ་སྐབས་མ་ཐོབ་པར་ཏེ་ལོ་ཧ་ལམ་ཅིག་ལོ་10་ཐམ་དེ་ཅིག་སྡོད་དགོ་ནི་དེ་གིས་ཏེ་ད་ནོར་རྫིཔ་ལས་འགོ་བཙུགས་ཡི་ཟེར་མི་འདི་ཨ་ནི་ཨིན་ཞུ་ནི་ཨིན་མས་ལགས། དེ་ལས་ཏེ་རོགས་གཞུང་བཀའ་དྲིན་ཆེ་ནི་དེ་གིས་ཏེ་སློབ་གྲྭ་ཅིག་འགོ་བཙུགས། འདི་གནམ་ལོ་1888་དེ་ཅིག་ཁར་ཨིན་པས་ལགས། ཏེ་ཨ་ནི་འགོ་བཙུགས་སྦེ་ཏེ་ཡར་སག་སྟེང་ལུ་ཏེ་སློབ་གྲྭ་དང་པ་འགོ་བཙུགསཔ་དང་གཅིག་ཁར་ལུ་ཏེ་ང་བཅས་ཏེ་ད་སློབ་གྲྭ་སློབ་ཁང་རྐྱབ་མ་ཚརཝ་ཅིག་གི་ཧེ་མ་ལས་ར་ཏེ་ང་བཅས་སློབ་གྲྭ་ནང་ལུ་ཏེ་འགྱོ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། དེ་ལས་རིམ་པ་བརྒྱུད་དེ་གིས་སྦེ་ཏེ་བོང་མི་དེ་ལས་བཀྲ་ཤིས་སྒང་དེ་ལས་མོང་སྒར་དེ་ལས་བཀང་ལུང་ལུ་དཔེ་ཆ་ལྷབ། བཀང་ལུང་ལུ་དཔེ་ཆ་ལྷབ་ཚར་བའི་གི་ཤུལ་ལུ་ཏེ་སློབ་རིམ་12པ་མཐར་འཁྱོལ་བའི་ཤུལ་ལུ་ཏེ་གོ་སྐབས་ཅིག་ཐོབ་སྟེ་གིས་སྦེ་ཏེ་བཟོ་རིག་འགོ་དཔོན་གྱི་བཟོ་རིག་པ་གི་སྦྱང་བ་སྦྱོང་བརྡར་འབད་ནི་གི་ཏེ་རྒྱ་གར་ལུ་ལོ་4་དེ་ཅིག་ཏེ་མར་ལུ་སྦྱོང་བརྡར་འབད་ཚར་སྦེ་ཏེ་ལོག་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ལམ་སེལ་ལས་ཁུངས་ནང་ལུ་ཏེ་ང་ར་གིས་ཏེ་ཕྱག་ཞུ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ལགས། དེའི་ཤུལ་ལས་ད་རུང་ཏེ་ད་གཞུང་བཀའ་དྲིན་ཆེ། ཏེ་ད་རོགས་ཨོསི་ཊྲེ་ལི་ཡ་གི་ཏེ་ད་མ་དངུལ་གྱི་ཐོག་ལས་སྦེ་ཏེ་མར་མཱསི་ཊར་རྐྱབ་པར་ད་ཨོསི་ཊྲེ་ལི་ཡ་ལུ་ལོ་2་དེ་ཅིག་འགྱོ་སྦེ་ཏེ་ལོག་ལྷོད་སྦེ་ད་ལོ་5་དེ་ཅིག་ལས་ད་ད་རིས་བར་དུ་ལོ་6་དེ་ཅིག་འགྱོ་ནི་འབད་དོ་ཟེར་ཞུ་ནི་ཨིན་ལགས། ལགས། ལགས། ད་ཅི་ནཱ་བློན་པོ་ལུ་ཅིག་འདི་ཞུ་དགོ་ནི་མས། ད་ལྟོ་ནཱ་གིས་མི་མང་ལུ་ཞུ་འབདཝ་ད་ལུ་འདི་ཏེ་མ་པ་སྤྱིར་བཏང་གི་ཏེ་ང་བཅས་ར་གི་དམངས་གཙོ་གི་རིང་ལུགས་འདི་ཏེ་གོ་སྐབས་འདྲ་མཉམ་ཏེ་ང་བཅས་ར་མི་ཏེ་ཆེ་འབྲིང་ཆུང་གསུམ་ག་ར་ལུ་གོ་སྐབས་བཟུམ་ཅིག་ར་ཨིན་མས། ཨིན་དེ་ག་ར་འབད་རུང་ད་ལྟོ་ཤེས་ཚད་ཀྱི་དབང་དུ་བཏང་འབདཝ་ད་ལུ་ད་སློབ་གྲྭ་ནང་འགྱོ་ནི་འདི་ཡང་དུས་ཚོད་འདི་ཕྱིས་སུ་ཅིག་ཏེ་ལོ་ན་འདི་ཧ་ལམ་ད་6་མེན་པར་ཏེ་10་ཐམ་དེ་ཅིག་ལས་ཏེ་འཛུལ་ཞུགས་འབད་བའི་གི་ཏེ་ལོ་རྒྱུས་བཟུམ་སྦེ་དེ་སྦེ་གོ་འབདཝ་ད་ལུ་སག་སྟེང་ལུ་དང་པ་ར་དེ་བཟུམ་མའི་གི་སློབ་གྲྭ་གཞི་བཙུགས་འབདཝ་ད་ལུ་ནཱ་བློན་པོ་རྩིས་ཏེ་གིས་སྦེ་ཏེ་སློབ་ཕྲུག་ཡོངས་བསྡོམས་ག་དེམ་ཅིག་དེ་ཅིག་སྡོད་ཡི་ག་ཟེར། དེ་ལས་དེ་གི་གྲས་ལས་ད་རེས་གཞན་མི་མཉམ་རོགས་དང་ཆ་རོགས་དེ་ཚུ་ཆ་ལ་དེ་ཚུ་ག་ཏེ་ལས་ཕར་ནཱ་བུ་བཟུམ་སྦེ་ར་ཤེས་ཚད་མཐར་འཁྱོལ་ཏེ་ཏེ་སྒྲིང་སྒྲི་སྦེ་ར་ཏེ་གཞུང་ལུ་ཞབས་ཏོག་ཞུ་དོ་ག་ཟེར་མི་ཅིག་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་མ་པ་གནམ་མེད་ས་མེད་ཅིག་རེ་ཅིག་མིན་འདུག། དེ་སྒང་ལུ་ཏེ་ད་ཧ་ལམ་100་དེ་ཅིག་འདི་སྡོད་ནུག་ཟེར་ཞུ་ནི་ཨིན་ལགས། ང་བཅས་སློབ་གྲྭ་འགོ་བཙུགསཔ་ད་ལུ་ད་100་དེ་ཅིག་སྡོད་ནུག། དེ་ལས་རོགས་རིམ་པ་བརྒྱུད་དེ་ཏེ་ང་བཅས་དཔེ་ཆ་ལྷབ་སྟེ་འོངམ་ད་ལུ་ཏེ་ནཱ་གིས་གསུང་དོ་བཟུམ་སྦེ་ད་མ་པ་གོ་མ་ཆོད་མི་འདི་མེད་ཞུ་ནི་ཨིན་ལགས། ང་བཅས་གཡུས་ཁ་ལས་འབད་རུང་འདྲ་སག་སྟེང་ལས་འབད་རུང་འདྲ་མེ་རག་ལས་འབད་རུང་འདྲ་ཏེ་རོགས་དཔེ་ཆ་མཐར་འཁྱོལ་ཏེ་གིས་སྦེ་ད་རེས་ནངས་པ་གཞུང་ལུ་ནཱ་ལས་ཕར་ཕྱག་ཞུ་སྟེ་སྡོད་མི། ཏེ་ལེ་ཤ་ཡོད་ཟེར་ཞུ་ནི་ཨིན་ལགས། ཏེ་ག་ར་རོགས་ལྕོགས་གྲུབ་ཅན་གྱི་ཡོན་ཏན་ནི་རོགས་ཤེས་ཚད་མཱསི་ཊར་རྐྱབ། ཌིག་རི་རྐྱབ། མཱསི་ཊར་རྐྱབ། དེ་ལས་གཞུང་གཡོག་ནང་ལས་ཕར་འབད་དེ་འབད་ཅི་རུང་ཏེ་ས་གནས་ཐེམ་ཐད་ཀར་ནང་ལས་ཕར་ཏེ་ཕྱག་ཞུ་སྟེ་སྡོད་མི་གི་ཏེ་ད་མཉམ་རོགས་ལྟོ་ཚང་ལེ་ཤ་ཡོད་ཟེར་ཞུ་ནི་ཨིན་ལགས། ལགས། ད་ཅི་ནཱ་བློན་པོ་ལགས། ད་ཅི་ནཱ་གིས་མི་མང་ལུ་ཞུ་དོ་བཟུམ་སྦེ་ཡང་བསྐྱར་ཞུ་དགོ་ནི་མས། ད་རང་མི་ཉམ་ཆུང་ཅིག་སྦེ་ཏེ་ནོར་རྫིཔ་ལས་སྦེ་འགོ་བཙུགས་ཡི་ཟེར་མི་ཚེ་འདི་འགོ་བཙུགས་ཡི་ཟེརཝ་ད་ལུ་ཏེ་རང་ནོར་རྫིཔ་ལས་བརྟེན་ཏེ་གིས་སྦེ་ཏེ་རྒྱུ་ཐང་རྒྱུ་ཆུང་བཀའ་དྲིན་ཆེ་སྟེ་གིས་ཏེ་ཤེས་ཡོན་རིགས་འདི་ཚུ་ག་ར་སྟོང་པ་གནང་འབདཝ་ད་ལུ་ཏེ་ཤེས་རིག་གི་སྦྱང་ནི་གི་གོ་སྐབས་ལེགས་ཤོམ་ཐོབ། ལཱ་གཡོག་གོ་སྐབས་ཅིག་ལེགས་ཤོམ་ཐོབ་པའི་གི་ནམ་དུས་ལུ་ད་རང་ཉམ་ཆུང་འདི་ཉམ་ཆུང་གི་ཐོག་ལས་སྦེ་སྒོ་ལས་སྦེ་ཏེ་ཕྱག་ཞུ་ནི་མེན་པར་འབད་ཞིན་ན་ད་སྲིད་ཚོགས་ནང་ལུ་དེ་སྦེ་བཅའ་མར་གཏོགས་ནི་ཟེར་མི་འདི་ད་བསམ་འཆར་དང་ཐུགས་འཆར་ད་འདི་ནང་ལུ་ག་དེ་ལས་གནས་སྐབས་སུ་ག་དེ་སྦེ་ལུ་འོང་ཡི་ག་ཟེར་མི་འདི་མནོ་བསམ་ག་ཅི་ལས་བཏང་སྟེ་ད་སྲིད་ཚོགས་ནང་དེ་སྦེ་འཛུལ་ཞུགས་མཛད་ཅི་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་གཅིག་ལས་སྦེ་ཞུ་བ་ཅིན་ང་བཅས་ཀྱིས་ཨ་ནི་མནོ་བསམ་བཏང་ནི་འདི་དུས་གཏན་འཇགས་རྟག་པ་སྦེ་མ་པ་ར་མི་སྡོད་ཟེར་ཞུ་ནི་ཨིན་ལགས། ད་འགྱོ་ཡི་འགྱོ་ཡི་འགྱོཝ་མས་ཟེར་ཞུ་ནི་ཨིན་ལགས། ཨིན་ལགས། དེ་ག་ཅི་ལས་བརྟེན་ཏེ་འགྱོ་ཡི་འགྱོ་ཡི་འགྱོཝ་མས་ཟེར་བ་ཅིན་དང་པ་ར་ཏེ་ད་གནས་སྟངས་དང་བསྟུན་ཏེ་གིས་སྦེ་རྒྱུ་དང་རྐྱེན་ལུ་བརྟེན་ཏེ་གིས་སྦེ་ཏེ་ད་ང་བཅས་ཀྱིས་མནོ་བསམ་བཏང་ནི་འདི་རྒྱུ་དང་རྐྱེན་ལུ་རག་ལས་ནི་ཨིན་པས། གནས་སྟངས་ལུ་རག་ལས་ནི་ཨིན་པས་ཟེར་ཏེ་ང་ཧ་གོ་ཡི་ཟེར་ཞུ་ནི་ཨིན་ལགས། ཨིན་ལགས། དེ་ག་དེ་སྨོ་ཟེར་བ་ཅིན་ཧེ་མ་གཞུང་གཡོག་ནང་ལུ་འཛུལཝ་ད་ལུ་ཏེ་ད་དམངས་གཙོ་གི་རིང་ལུགས་ཟེར་མི་འདི་མི་ཤེས་ཟེར་ཞུ་ནི་ཨིན་ལགས། རོགས་ཕྱིའི་རྒྱལ་ཁབ་ནང་ལས་ཕར་འབད་བ་ཅིན་བཙག་འཐུ་རྐྱབ་དེས་ལོ་ཡར་རྐྱབ་དེས་ལོ་ཟེར་མི་ཅིག་རྣམ་ཅོ་གོ་ཡི། ཨིན་ལགས། དེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་བཟུམ་ཅིག་ཡོད་ཐོན་འོང་ཟེར་བའི་གི་ཏེ་ད་ང་ར་གིས་མ་མནོ་ཟེར་ཞུ་ནི་ཨིན། དེ་འབད་ཅི་རུང་ཏེ་ད་གནམ་ལོ་2008ལུ་ཏེ་ད་ང་བཅས་རའི་དམངས་གཙོ་རིང་ལུགས་འདི་ང་བཅས་འབྲུག་རྒྱལ་ཁབ་ནང་ལུ་གཞི་བཙུགས་སྦེ་ཏེ་ད་དེ་གིས་འབྲུག་རྒྱལ་བཏང་སྟེ་གིས་སྦེ་ཏེ་ད་ཝའི་དམངས་གཙོ་རིང་ལུགས་ཟེར་མི་འདི་ཨ་ནི་བཟུམ་ཅིག་སླབ་ནི་ཨིནམ་ལས་ཟེར་མི་ཅིག་ཧ་གོ། དེའི་ཤུལ་ལས་ཏེ་ད་མི་སེར་དང་གཅིག་ཁར་འབྲེལ་བ་ཅིག་འབད་ཡར་འབད་མར་འབད་འབདཝ་ད་ལུ་ཏེ་མི་སེར་འདི་ཚུ་གིས་ཝའི་ཁྱོད་འབད་བ་ཅིན་བཏུབ་ནི་མས་ཟེར་བའི་གི་ལོ་རྒྱུས་ཅིག་ཐོན། ཆ་རོགས་འདི་ཚུ་གིས་ཝའི་ཁྱོད་འབད་བ་ཅིན་དྲག་ནི་མས་མེན་ན་ཟེར་བའི་ལོ་རྒྱུས་ཅིག་ཐོན། དེ་ལས་གཅིག་གུ་ལུ་གཉིས་སྐྱེ་བའི་སྐབས་ལས་དེ་ལས་རང་གི་མནོ་བསམ་འདི་ཝའི་ག་དེ་ཨིན་ན་ཟེར་བའི་ཅིག་མནོ་བསམ་བཏང་ནི་འགོ་བཙུགས་ནི་འོང་ཡི་ཟེར་ཞུ་ནི་ཨིན་ལགས། དེའི་ཤུལ་ལས་ཏེ་ད་གནམ་ལོ་2016་17་དེ་ཅིག་ཁར་ལུ་དེ་ལས་ཤུགས་སྦེ་ར་འོང་ཡི་ཟེར་ཞུ་ནི་ཨིན་ལགས། ཏེ་ད་ག་དེ་སྦེ་འོང་ཡི་ཟེར་བ་ཅིན་ད་རོགས་མི་སེར་འདི་ཚུ་འབད་རུང་ཝའི་ད་དེ་སྦེ་ཁྱོད་སྡོད་མ་ད་ཟེར། ཁྱོད་ར་གཅིག་གི་མཐའ་དོན་ལུ་བལྟ་སྟེ་གིས་དེ་སྦེ་ཁྱོད་ཀྱིས་སྡོད་མ་ད་ཟེར། ང་བཅས་ཧེ་མ་གཡུས་ཁ་ལས་འགྱོཝ་ད་ལུ་ཁྱོད་ལུ་ང་བཅས་ཀྱིས་སླབ་སྟེ་བཏང་ཡི་མེན་ན་ཟེར། དཔེ་འབད་བ་ཅིན་ཝའི་ཁྱོད་ནཱ་ལས་མར་ང་བཅས་ཀྱིས་སྨོན་ལམ་ལེགས་ཤོམ་སྦེ་བཏབ་སྟེ་བཏང་དོ་ཟེར། ནངས་པ་གནངས་ཚེ་ཁྱོད་ཀྱིས་ང་བཅས་གཞུང་དང་མི་སེར་ལུ་ཕན་ཐོགས་དགོ་སྨ་རེ་ཟེར་ང་བཅས་ཀྱིས་སྨོན་ལམ་བཏབ་ཅི་མེན་ན་ཟེར། ད་དཀའ་ལས་ཟེར་བའི་གི་ལོ་རྒྱུས་འདི་ཐོན་འོངམ་ད་ལུ་ཝའི་དེ་སྦེ་མི་བཏུབ་པས་ཟེར་མི་གི་ཅིག་མནོ་བསམ་ཅིག་ང་བཅས་བཏང་ནི་འོང་ཡི་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་ཏེ་ད་ཝའི་རོགས་ཧེ་མ་མི་སེར་འདི་ཚུ་གིས་ང་ནཱ་ལས་མར་འོངམ་ད་ལུ་དཔེ་ཆ་ལྷབ་པར་འོངམ་ད་ལུ་ཁྱོད་ལུ་རྐྱེན་བར་ཆད་མེད་པར་རྐྱེན་བར་ཆད་འོང་མ་བཅུག་ཟེར། ཁྱོད་ལུ་ན་བ་ཚ་བ་འོང་མ་བཅུག་ཟེར། ཁྱོད་དཔེ་ཆ་ལེགས་ཤོམ་སྦེ་ལྷབ་ཟེར་སྨོན་ལམ་བཏབ། གནམ་མེད་ས་མེད་ལོ་རྒྱུས་འདི་ཚུ་ལེགས་ཤོམ་སླབ་བཏངམ་ད་ལུ་རང་གིས་ཝའི་ཁོང་ལུ་ད་དེ་སྦེ་ར་ཏེ་སྡོདཔ་ད་མི་བཏུབ་ནི་མས་ཟེར་དེ་སྦེ་མནོ་བསམ་བཏང་ཞིནམ་ལས་ཏེ་ད་ཁོང་གིས་སླབ་མི་གི་ཚར་གཅིག་འདི་ཁོང་གིས་སླབ་མི་འདི་ཚར་གཅིག་ཉན་ད་གེ་ཟེར་མནོ་ནི། ལགས། མནོ་ནི་ཅིག་ད་ཨིན་ཟེར་ཞུ་ནི་ཨིན་ལགས། ལགས། ད་ཅི་ནཱ་བློན་པོ་ལུ་ལགས། ད་ཅི་ནཱ་གིས་ད་མ་པ་ཅིག་ང་བཅས་ར་གི་བསམ་པ་གི་སེམས་ཅིག་འབད་བའི་སྒང་ལས་མནོ་བསམ་ད་འདི་རྟག་པ་རྡོ་རྗེ་ལྟ་བུ་སྐུ་བཟུམ་སྦེ་ད་ཏེ་ང་བཅས་ཀྱི་མནོ་བསམ་གཅིག་ཏུ་ཏེ་དེ་སྦེ་བཏང་ནི་འདི་ཏེ་ཟེར་མི་ཟེར་རྒྱལ་ཁབ་ཀྱི་འགྱུར་བ་དང་ཏེ་གོང་འཕེལ་དང་བསྟུན་ཏེ་གིས་སྦེ་ཏེ་དེ་གི་གནས་སྟངས་དང་འཁྲིལ་ཏེ་འགྱུར་བ་འདི་འགྱོ་དགོ་ནི་ཨིན་མས། ཏེ་ད་ཅི་འདི་ནཱ་ཞུ་དགོ་མི་འདི་ལགས། ད་ཅི་སྲིད་ཚོགས་ནང་འཛུལ་ནི་འདི་ད་2017ལས་འདི་ཤུལ་ར་འོང་ཡི། འདི་ཡང་མི་སེར་གྱི་ཏེ་རེ་བ་དང་རེ་ཆེ་ལས་བརྟེན་ཏེ་གིས་སྦེ་ཏེ་ཕྱག་དང་ཞབས་ཏོག་ཞུ་ནི་ཟེར་ཨིན་མས། ཏེ་ད་རྒྱལ་ཁབ་ནང་ལུ་སྲིད་ཚོགས་བཞི་དེ་རེ་ཡོདཔ་ད་ལུ་ག་ཅི་སྦེ་འབྲུག་མཉམ་རུབ་ཚོགས་པ་འདི་ར་ཏེ་གདམ་ཁ་གནང་དགོཔ་ཨིན་ན་ཟེར་མི་ཅིག་ད་རུང་ལགས། ལགས་སོ། བཀའ་དྲིན་ཆེ། ད་མ་པ་ད་མ་པ་ང་ར་འདི་སྲིད་ཚོགས་ང་བཞི་བཟོ་ཚུགས་པ་ཅིན་སྲིད་ཚོགས་བཞི་ཆ་ར་ནང་རེ་རེ་རེ་འཛུལ་ནི་གི་ལགས། ཏེ་རེ་བ་འདི་ཡོད་ཟེར་ཞུ་ནི་ཨིན་ལགས། ལགས། ཏེ་ཨིན་པའི་ཕྱིར་རུང་ཏེ་ད་ང་ར་གཅིག་ལས་མེད་ནི་འདི་གིས་ཏེ་མཐའ་མཇུག་ལུ་ལྷོདཔ་ད་ལུ་ཏེ་ག་འབད་རུང་གཅིག་གདམ་ཁ་རྐྱབ་དགོ་པས་སྨོ་ལགས། ལགས། ད་དེ་འབད་ནི་འདི་གིས་ཏེ་ད་མ་གཞི་སྲིད་ཚོགས་ག་ར་ལེགས་ཤོམ་ཡོད་ཟེར་ཞུ་ནི་ཨིན་ལགས། རོགས་འབྲུག་ཕུན་སུམ་ཚོགས་པ་གིས་འབད་དེ་འབད་ཅི་རུང་ཏེ་ད་གཞུང་སྐྱོང་དང་པ་ཁོང་གིས་མཛད་མ་བཏུབ་བཏུབ་སྦེ་ལེགས་ཤོམ་མཛད་ཡི་ཟེར་ཞུ་ནི། དེ་གཉིས་པ་ལྷོདཔ་ད་ལུ་ཏེ་ད་མི་སེར་དམངས་གཙོ་ཚོགས་པ་འབད་དེ་འབད་ཅི་རུང་གནམ་མེད་ས་མེད་ཏེ་ད་ཕྱག་ལཱ་ལེགས་ཤོམ་སྦེ་མཛད་ཡི་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ཏེ་ང་བཅས་ཀྱི་ཏེ་ད་ཀུན་མཉམ་ཚོགས་པ་ཨིན་པས། ཀུན་མཉམ་ཚོགས་པ་གི་གོ་སྐབས་ཅིག་མི་སེར་གྱིས་ཁོང་ལུ་ཕུལ་ཏེ་འབད་ཅི་རུང་ལེགས་ཤོམ་སྦེ་མཛད་འོང་ཟེར་ཞུ་ནི་ཨིན་ལགས། ལགས། ད་ཨིན་ཏེ་འབད་ཅི་རུང་ད་ང་ར་གིས་མནོ་བསམ་བཏང་ནི་ད་ཏེ་ཨ་ཙི་ཅིག་འབྲུག་མཉམ་རུབ་ཚོགས་པ་ཟེརཝ་ད་ལུ་ཨ་ཙི་ཅིག་འདི་ལུ་ཨ་ཙི་ཅིག་མི་དྲག་ག་ཟེར། འདི་ནང་ལུ་གོ་སྐབས་ཅིག་ལེན་པ་ཅིན་མི་དྲག་ག་ཟེར་བའི་གི་ཏེ་ད་མནོ་བསམ་ཅིག་བཏང་ནི་འོང་ཡི་ཟེར་ཞུ་ནི་ཨིན་ལགས། ཏེ་ལོགས་སུ་འདི་ཡར་ཨིན་ལོ་མར་ཨིན་ལོ་ཟེར་མི་ལོགས་སུ་ག་ནི་མེད་ལགས། ལགས། བུ་ཡང་ཨིན་ལོ་ད་མ་ཨིན་ལོ་ཟེར་མི་གི་ལོགས་སུ་ག་ནི་ཡང་མེད་ལགས། ཨིན་དེ་སྦེ་ཞུ་རུང་ཏེ་ད་ཅི་ཞུ་དོ་བཟུམ་སྦེ་ཨིན། མ་གཞི་ང་ར་གིས་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་བཟུམ་སྦེ་ཏེ་ད་སྤྲུལ་ཏེ་གི་སྦེ་གཞི་བཟོ་ཚུགས་པ་ཅིན་འདི་ལགས། གཞི་ཕྱི་ནང་འཛུལ་ནི་སྦེ་ཨིན་ལགས། ཏེ་ལགས། ད་ལུ་ཏེ་ད་རིས་ང་ར་ཅིག་འབད་ནི་འདི་གིས་ད་མཉམ་རུབ་ཚོགས་པ་ནང་དེ་སྦེ་འཛུལ་དགོཔ་ཐོན་ཡི་ཟེར། ལགས་ལགས་སོ། བཀའ་དྲིན་ཆེ་ལགས། ད་ཅི་ལགས། ད་ང་བཅས་ཀྱིས་དེ་སྦེ་ཞུཝ་ད་ལུ་ད་ཏེ་མ་པ་ནཱ་གིས་ཡང་ལེགས་ཤོམ་སྦེ་ར་མི་མང་ལུ་ཞུ་གནང་སྟེ་ད་ང་བཅས་ར་བཀྲ་ཤིས་སྒང་རྫོང་ཁག་ཏེ་སག་སྟེང་རྒེད་འོག་ཟེར་མི་འདི་མཐའ་ཟུར་གྱི་ཏེ་ལ་སྒང་གསུམ་གྱི་མི་སེར་ཏེ་མཐའ་ཟུར་གྱི་ཏེ་རྒེད་འོག་ཅིག་སྦེ་ཏེ་ནཱ་ལས་ནཱ་གིས་ཡང་ཏེ་མི་སེར་གནས་སྟངས་འདི་ནོར་རྫིཔ་ལས་འགོ་བཙུགས་ཏེ་སྦེ་ཏེ་རང་ཕམ་ཉམ་ཆུང་གི་བུ་ཚ་ཅིག་ཨིནམ་འདི་ནཱ་གིས་གསུངས་ཏེ། ཨིན་དེ་འབད་རུང་ད་རེས་ཏེ་ད་འབྲུག་མཉམ་རུབ་ཚོགས་པ་གི་ཏེ་བཙག་འཐུ་རྒྱལ་ཁ་འདི་ཐོབ། གཞུང་སྐྱོང་གི་ཏེ་གོ་སྐབས་ཐོབ། དེ་གི་ནང་ལས་ད་རེས་ནཱ་གིས་ལྷན་རྒྱས་ཀྱི་སྒོ་ནས་ཅིག་བདག་རྐྱེན་ཅིག་བཞེསཔ་ད་ལུ་རང་ཕམ་ཉམ་ཆུང་གི་ཏེ་བུ་ཚ་ཅིག་གི་དེ་ནང་ལུ་ལྷན་རྒྱས་ཀྱི་ཏེ་སྒོ་ནས་ཅིག་བཞེས་ཏེ་གི་མི་སེར་ལུ་ཕྱག་ཞུ་ནི་ཟེར་མི་གི་རེ་བ་རེ་ཅིག་ཏེ་དེ་སྦེ་ཅིག་སྡོད་ཡི་ག་ཟེར། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་ད་དེ་གི་ནང་ལས་ཁག་ཆེ་ཤོས་ཞབས་ཏོག་ལྷན་ཁག་འདི་ཁག་ཆེཝ་ཅིག་མས་ལགས། ད་ཨ་ནི་འབདཝ་ད་ལུ་བདག་རྐྱེན་གནངམ་ད་ལུ་ནཱ་ལུ་ཐུགས་ཀྱི་ཚ་གྱང་དང་ཏེ་ཚོར་སྣང་ཚུ་ག་དེ་སྦེ་བྱུང་ཡི་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་མ་གཞི་ཏེ་ད་ཕམ་ཉམ་ཆུང་གི་མི་ནགཔ་གི་ཏེ་བུ་ཚ་ཏེ་ད་ཡུལ་མཐའ་འཁོབ་ཀྱི་ཡུལ་ཟེརཝ་ད་ལུ་ཏེ་མ་པ་ནཱ་གིས་གསུངས་དོ་བཟུམ་སྦེ་ཏེ་མནོ་བསམ་འདི་ཧེ་མ་འདི་བཏང་བཏངམ་མེད་ཞུ་ནི་མེད་ལགས། ད་རང་གི་དེའི་རེ་བ་ཡང་མེད། རང་གིས་ནམ་ཅིག་རང་གིས་འབད་ཚུགས་འོང་ཟེར་དེ་སྦེ་མནོ་སྟེ་མ་སྡོད་ཞུ་ནི་མེད་ལགས། ད་ནམ་ཅིག་འབདཝ་ད་ལུ་ང་གིས་བློན་པོ་ཅིག་འབད་དེ་གི་སྦེ་ལཱ་ཨ་ནི་བཟུམ་འབད་ནི་ཟེར་མི་གི་འཆར་གཞི་ཙམ་ཙམ་ཡང་མེད་ཞུ་ནི་མེད་ལགས། ཨིན་དེ་སྦེ་ཞུ་རུང་ཏེ་ད་ཅི་གོང་ལུ་ང་བཅས་ཀྱིས་ཏེ་ད་ལོ་རྒྱུས་སླབ་དོ་བཟུམ་སྦེ་ཏེ་རྒྱུ་དང་རྐྱེན་གྱིས་འཁོར་བ་ད་ཨ་ནི་སྦེ་འོངམ་ད་ལུ་ཏེ་ད་རེས་འབདཝ་ད་ལུ་ཏེ་རོགས་དང་པ་ར་ཏེ་ད་འབྲུག་རྒྱལ་ཁབ་མི་སེར་འདི་ཚུ་གིས་གོ་སྐབས་གནང་བ་གིས་མ་ཚད་པར་ཏེ་ང་བཅས་རའི་འདེམས་ཁོངས་ཀྱི་རྒེད་འོག་བཞི་གི་མི་སེར་འདི་ཚུ་གིས་ཏེ་གོ་སྐབས་གནམ་མེད་ས་མེད་ང་ལུ་འགན་ཁུར་ང་ལུ་གནང་བ་ལས་བརྟེན་ཏེ་ད་རེས་གོ་སྐབས་ཅིག་ཐོབ་མི་འདི་ལུ་ཏེ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ཏེ་ད་གནམ་མེད་ས་མེད་ནཱ་གིས་གསུངས་དོ་བཟུམ་ཨིན་ལགས། ད་ཞབས་ཏོག་ལྷན་ཁག་ཟེརཝ་ད་ལུ་ད་ཐད་ཀར་དུ་མི་སེར་གཅིག་ཁར་ལུ་ཕན་ཐོགས་པའི་གི་ལཱ་ལེ་ཤ་ཡོད་པའི་གི་ལྷན་ཁག་ཅིག་འབད་ནི་འདི་གིས་ཏེ་འདི་ནང་ལུ་རང་གིས་ག་དེ་སྦེ་འབད་ཚུགས་ག་སྨོ་ཟེར་བའི་ག་དེ་སྦེ་རང་གིས་ཕྱག་ཞུ་ཚུགས་ག་སྨོ་ཟེར་བའི་གི་མནོ་བསམ་འདི་ཉིན་དུ་མེད་པར་འོང་དོ་ཟེར་ཞུ་ནི་མས་ལགས། ཨིན་དེ་སྦེ་ཞུ་རུང་ཏེ་ད་ལྷན་ཁག་ནང་ལས་ཕར་མནོ་བསམ་ཅིག་བཏང་སྟེ་སྦེ་ཞུ་རུང་རོགས་སྐྱོར་ཡོད་མི་གི་མི་མཁས་ཤོས་ག་ར་ཡོད་ནི་འདི་གིས་འདི་ལུ་ཡང་མནོ་བསམ་ཅིག་བཏངམ་ད་ལུ་ཝའི་མཁས་ཤོས་ཨ་ནི་བཟུམ་ཡོདཔ་ད་ལུ་ད་རིས་ང་གིས་འབད་མ་ཚུགས་པ་ཅིན་འདི་ཏེ་མི་བདེ་ནི་མས་ཟེར་བའི་གི་མནོ་བསམ་ཅིག་བཏང་གནང་མས་ཞུ་ནི་མས་ལགས། དེ་གིས་མ་ཚད་པར་ད་ཅི་ནཱ་གིས་ཏེ་ད་གསུངས་དོ་བཟུམ་སྦེ་ཏེ་གོང་མ་གིས་ཏེ་ད་ས་དང་གནམ་གྱི་བདག་པོ་ཨིན་པས། གོང་མ་གིས་ཏེ་བདག་རྐྱེན་འདི་སྦེ་གནང་འབདཝ་ད་ལུ་འདི་ལུ་ཡང་བྱིན་རླབས་ཅིག་ཡོད་ཟེར་མནོ་སྟེ་གིས་སྦེ་ད་འབད་མི་ཚུགསཔ་འདི་མི་འོང་མེན་ན་ཟེར་བའི་གི་ཏེ་ད་སེམས་ཤུགས་ཅིག་དཔའ་ཉམས་ཅིག་ཏེ་དེ་སྦེ་སྐྱེ་ནི་འོང་མས་ཞུ་ནི་མས་ལགས། དེ་འབད་ནི་འདི་གིས་ད་རིས་ག་ར་ཏེ་ད་རོགས་དུས་ཚོད་ཨ་ནི་བཟུམ་ཅིག་ནང་ལུ་གནས་སྟངས་ཨ་ནི་བཟུམ་ཅིག་ནང་ལུ་མཐུན་རྐྱེན་ག་ར་འཛོམས་ཏེ་སྡོད་པའི་དུས་ཚོད་ཅིག་ནང་ལུ་ཏེ་ང་གིས་ཕྱག་ཞུ་སྟེ་གིས་སྦེ་ཏེ་ད་རིས་ང་གིས་འབད་མ་ཚུགས་པ་ཅིན་འདི་ཏེ་དེ་བ་ལེགས་ཤོམ་དེ་བ་ལེགས་པའི་གི་དུས་ཚོད་འདི་ཏེ་ང་ལུ་མི་ཤར་འོང་ཟེར་མི་གི་ཏེ་དེ་སྦེ་མནོ་བསམ་བཏང་དོ་ཞུ་ནི་མས་ལགས། ལགས་སོ། ད་མ་པ་ད་ཕྲང་སྟེ་ར་ཞུ་དགོ། ད་བློན་པོ་གིས་ཞུ་དོ་བཟུམ་སྦེ་ར་ཨིན་མས་ལགས། ད་འབད་ཚུགས་མ་ཚུགསཔ་འདི་ཏེ་ག་རང་གི་ད་འགན་ཁུར་འདི་འབག་མ་འབགཔ་ལུ་རག་ལས་པས་སྨོ་ལགས། ཨ་ནི་འབདཝ་ད་ལུ་ད་སྤྱིར་བཏང་མ་པ་ང་ནཱ་གིས་མཁྱེན། འབྲུག་མི་ཡོངས་ཀྱིས་མཁྱེན། ཨ་ལོ་ན་ཆུང་ཅིག་གིས་ཡང་ད་ས་ཆ་མ་ལ་འབྲུག་མཉམ་རུབ་ཚོགས་པ་ཨིན་ཟེར་ག་ལས་ད་ཐུགས་ཀྱི་ཚ་གྱང་གནང་ཚུགས་ཅིག་མི་འོང་ནི་མས། ད་དེ་ལས་བརྟེན་ཏེ་གིས་སྦེ་ད་ལེགས་ཤོམ་སྦེ་འགྱོ་འོང་མནོ་གི་རེ་བ་འདི་ང་བཅས་ཁ་ཐུག་ལས་བསྐྱེད་དོ་ཞུ་ནི། ད་བློན་པོ་ཅིག་ལགས། ད་ང་བཅས་ཀྱིས་ད་ག་ར་བཙག་འཐུ་གི་བྱ་རིམ་ལས་བརྟེན་ཏེ་གིས་སྦེ་ད་རིས་ནཱ་ལྷན་རྒྱས་ཀྱི་སྒོ་ནས་ལུ་ལྷོདཔ་ལས་བརྟེན་ཏེ་གིས་སྦེ་ད་དུམ་གྲ་ཅིག་ད་ང་བཅས་བཙག་འཐུ་གི་རིམ་པ་འདི་ནང་ལས་ཨ་ཙི་མང་སུ་ཅིག་ང་གཙོ་བོ་བཏོན་མི་འདི་དེ་ལས་བརྟེན་ཏེ་ཨིན་ལགས། ལགས། ཅིག་ལགས་མང་ཤོས་ཅིག་གིས་ར་ད་གོ་སྐབས་ཅིག་ཐོབ་པ་ཅིན་ཏེ་ལེགས་ཤོམ་ཅིག་ཨིན་མས། མ་ཐོབ་པ་ཅིན་ད་སྲིད་ཚོགས་ནང་འཛུལ་ནི་འདི་འཛོལ་བ་ར་མེན་མས། གནམ་མེད་ས་མེད་འཛོལ་བ་ཨིན་མས་ཟེར། དགའ་མི་ཆ་གཅིག་མ་དགའ་མི་ཆ་གཉིས་འདུག་ཟེར། དེ་ལས་མི་སྡེ་དང་མི་སྡེ་བཟའ་ཚང་དང་སྤུན་ཆ་འདི་ཚུ་ཁ་ཡར་ཏེ་འགྱོཝ་མས། ད་ཨ་ནི་འབདཝ་ད་ནཱ་གིས་ད་འདི་ད་ཧ་ལམ་ཟླཝ་གཉིས་དེ་ཅིག་གི་རིང་ལུ་དེ་སྦེ་མི་སེར་དང་འབྲེལ་བ་འཐབ་སྟེ་ལྟ་སྐོར་འབད་སྐུལ་ལྕག་འབད་བའི་ནམ་དུས་ལུ་ག་དེ་སྦེ་བྱུང་ཡི་ལགས། ཚོར་སྣང་སྲིད་ཚོགས་ཀྱི་གནས་སྟངས་འདི་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། མ་གཞི་ཨ་ནི་སྦེ་འདུག་པ་ལགས། ང་བཅས་རའི་འབྲུག་རྒྱལ་ཁབ་ཨིན་པས་ལགས། ང་བཅས་རའི་སྲིད་དོན་ཚོགས་པ་ཨིན་པས། སྲིད་དོན་ཚོགས་པ་བཞི་ཡོད་རུང་ང་བཅས་འབྲུག་པའི་གི་སྲིད་དོན་ཚོགས་པ་ཨིན་པས། འདི་ནང་ལུ་སྟབས་བདེཝ་མ་བདེཝ་ག་དེམ་ཅིག་ཡོད་དེ་འབད་ཅི་རུང་སྟབས་བདེཝ་ཡོད་པ་ཅིན་ཕན་ཐོགས་འདི་ང་བཅས་འབྲུག་པའི་མི་སེར་ལུ་འོང་ཞུ་ནི་མས་ལགས། སྟབས་མ་བདེཝ་ཡོད་པ་ཅིན་དེ་གི་གནོད་པ་འདི་དེ་ང་བཅས་འབྲུག་པའི་མི་སེར་ལུ་འོང་ཞུ་ནི་མས་ལགས། ད་སྟབས་བདེཝ་འདུག་ལེགས་ཤོམ་འདུག་ཟེར་སྲིད་ཚོགས་ཅིག་ནང་ལུ་སྲིད་ཚོགས་ནང་ལུ་འཛུལ་ནི་ཅིག་དང་སྟབས་མི་བདེ་གནམ་མེད་ས་མེད་སྐྱོ་དྲགས་ཨིན་པས། དེ་གནམ་མེད་ས་མེད་ཏེ་དཀའ་ངལ་འདི་དཀའ་ངལ་ཨ་རྟག་ར་དཀའ་ངལ་ཨིན་པས་ཟེར་བཀོ་བཞག་ནི་གི་ཏེ་ད་དེ་སྦེ་མནོ་བསམ་མ་བཏང་ཞུ་ནི་མས་ལགས། ལེགས་ཤོམ་ཡོད་རུང་འདི་ནང་ལུ་བཅའ་མར་གཏོགས་དགོ། ལེགས་ཤོམ་མེད་དེ་འབད་ཅི་རུང་འདི་ནང་ལུ་འཛུལ་ཞུགས་འབད་ཞིནམ་ལས་བཅའ་མར་གཏོགས་ཞིནམ་ལས་ད་ལེགས་ཤོམ་བཟོ་ནི་འདི་ང་བཅས་རའི་འདི་ཚུ་གི་འགན་ཁུར་མེན་ན་ཟེར་བའི་གི་ཏེ་ད་དེ་བཟུམ་གྱི་མནོ་ནི་ཅིག་འོང་ཞུ་ནི་མས་ལགས། ལགས། དེ་འབདཝ་ད་ལུ་ནཱ་གིས་ཏེ་ད་ཅི་གསུངས་དོ་བཟུམ་སྦེ་དེ་བདེན་ཞུ་ནི་མས་ལགས། སྲིད་ཚོགས་ནང་ལུ་འཛུལཝ་ད་ལུ་དང་པ་སྲིད་ཚོགས་ཟེརཝ་ད་ལུ་ཏེ་གནམ་མེད་ས་མེད་དཀའ་ངལ་འདུག། ཡར་ཨིན་ལོ་མར་ཨིན་ལོ། ཁྱོད་ཧེ་མ་ཨ་ནི་བཟུམ་འབད་ཡི་མེན་ན། ལགས། ཁྱོད་ཀྱིས་ཨ་ནི་བཟུམ་སླབ་ཅི་མེན་ན་ཅིག། རང་མ་སླབ་པའི་གི་ལོ་རྒྱུས་འདི་ཚུ་ག་ར་སླབ་འོང་མི་སྒང་ལས་རང་གིས་སླབ་མི་ལོ་རྒྱུས་འདི་ཚུ་འདི་ཐད་རི་བ་རི་སླབ་ནི་སྦེ་འདུག་ཟེར་ཞུ་ནི་མས་རོགས་ཀྱིས། ལགས། ཏེ་དེ་འབདཝ་ད་ལུ་ནཱ་གསུངས་བཟུམ་སྦེ་གསུངས་དོ་བཟུམ་སྦེ་གཡུས་དང་གཡུས་ཀྱི་བར་ན་ལུ་ཏེ་ད་མ་འགྲིགཔ་ཐོན་པས། མི་དང་མི་གི་བར་ན་ལུ་མ་འགྲིགཔ་ཐོན་པས། ཕམ་དང་སྤུན་ཆ་གི་བར་ན་ལུ་མ་འགྲིགཔ་ཐོན་པས། སྤུན་དང་སྤུན་གྱི་བར་ན་ལུ་མ་འགྲིགཔ་ཐོན་པས་ཞུ་ནི་མས་ལགས། འདི་ཚུ་ག་ར་ཏེ་ད་སྲིད་ཚོགས་འདི་ང་བཅས་འབྲུག་རྒྱལ་ཁབ་འདི་ནང་ལུ་ཏེ་གཞོནམ་སྦེ་བཙུགས་མས། ད་ལྟོ་གསརཔ་སྦེ་བཙུགས་མས། དེ་སྒང་ལུ་ཨ་ཙི་རེ་ཐོན་སྲིད་འོང་མེན་ན་ཟེར་བའི་གི་ཏེ་བློ་སྟོབས་ཅིག་བསྐྱེད་དགོ་ཞུ་ནི་མས་ལགས། ལགས། ཨ་ཙི་རེ་འགོ་བཙུགསཔ་ད་ལུ་ཏེ་ཨ་ཙི་རེ་ཡར་མར་ཏེ་ཐོན་སྲིད་འོང་ཟེར་མི་གི་བློ་སྟོབས་ཅིག་བསྐྱེད་དགོ་ཞུ་ནི་མས། ཨ་ནི་འབད་ནི་འདི་གིས་ཏེ་ད་ཅི་ནཱ་གིས་ཞུ་དོ་བཟུམ་སྦེ་ཏེ་ད་ཚ་གྱང་ལང་མི་དགོ་ཟེར། ད་ང་བཅས་ག་ར་ཡོད་ཞུ་ནི་མས་ལགས། ལགས། ང་བཅས་མཉམ་རུབ་ཚོགས་པ་ཡོད། ང་བཅས་འབྲུག་རྒྱལ་ཁབ་ག་ར་ཡོད། སྲིད་དོན་ཚོགས་པ་ག་ར་ཡོད། ད་ག་ར་ཚ་གྱང་ལང་མི་དགོ། ང་བཅས་ག་ར་ཡོད། ང་བཅས་ག་ར་རུབ་སྟེ་གིས་སྦེ། ལགས། ཏེ་ད་དཀའ་ངལ་འདི་སེལ་ནི་གི་ཏེ་ད་རེ་བ་ཡོད་ཞུ་ནི་མས་ལགས། ལགས་བློན་པོ། ད་བློན་པོ་ད་ཅི་ད་ནཱ་ད་ཞབས་ཏོག་ལྷན་ཁག་གི་ཏེ་ད་ལྷན་རྒྱས་ཀྱི་ད་འགོ་འཛིན་ཅིག་ད་ཕྱག་འགན་ཅིག་བཞེས་འབདཝ་ད་ལུ་ད་ཅི་ནཱ་མི་མང་ལུ་ཡང་ཞུ་གནང་དེས་ལགས། ད་ཞབས་ཏོག་ལྷན་ཁག་ཟེར་མི་འདི་ག་ར་མཐུན་རྐྱེན་ཕུལ་དགོ་པའི་གི་ལྷན་ཁག་ཁག་ཆེ་ཤོས་ཅིག་འབད་བ་ཅིན་ཟམ། ཏེ་དེ་བཟུམ་མའི་གི་འཁོར་ལམ་དེ་བཟུམ་མའི་གི་ཁྲོམ་སྡེ་ནང་ལས་ཕར་གྱི་མཐུན་རྐྱེན་འདི་ཚུ་ག་ར་ཏེ་མཛད་དགོཔ་འབདཝ་ད་ད་གཙོ་རིམ་ཅིག་སྒྲིག་སྟེ་གིས་འབདཝ་ད་ལུ་དང་པ་ར་ནཱ་གི་ད་ལྷན་རྒྱས་བློན་པོ་གི་ཁ་ཐུག་ལས་གཙོ་རིམ་དང་པ་འདི་ར་ག་ཅི་ཐུགས་བཞེད་གནང་སྟེ་ཡོད་ག་ཟེར་མི་ཅིག་ལགས། ད་ མ་གཞི་གཙོ་རིམ་ཏེ་ད་ཟམ་ཨིན་པས། དེ་ལས་ཏེ་སྣུམ་འཁོར་གྱི་ལམ་ཨིན་པས། དེ་ཚུ་ཏེ་ད་ག་ར་ཁག་ཆེ་ཞུ་ནི་ཨིན་ལགས། ཨིན་རུང་གཙོ་རིམ་དང་པ་འདི་ད་ཐད་ཀར་དུ་སྦེ་ཁྱབ་ཆེཝ་སྦེ་ད་ཨ་ནི་ཨིན་ཟེར་མི་འདི་ཏེ་ད་ཞུ་མི་ཚུགས་ཞུ་ནི་ཨིན་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ད་རུང་རོགས་ས་གནས་དང་བསྟུན་ཏེ་འགྱོ་འོང་ཞུ་ནི་ཨིན་ལགས། ལགས། ལ་ལུ་ཅིག་ནང་ལུ་ཟམ་པ་གནམ་མེད་ས་མེད་གཙོ་རིམ་དང་པ་སྦེ་བཞག་དགོ་ཞུ་ནི། ལ་ལུ་གི་ས་གོ་ནང་ལྷོདཔ་ད་ལུ་ཞིང་ཆུ་འདི་གཙོ་རིམ་དང་པ་སྦེ་བཞག་དགོ། ལ་ལུ་གི་ས་གོ་ནང་ལྷོདཔ་ད་ལུ་ཏེ་ད་སྣུམ་འཁོར་གྱི་ལམ་འདི་གཙོ་རིམ་དང་པ་སྦེ་བཞག་དགོ་ཞུ་ནི་ཨིན་ལགས། ད་དཔྱེ་ཅིག་ཞུ་བ་ཅིན་ཡར་མེ་རག་དང་སག་སྟེང་གི་གཡུས་ཨིན་པས། ཡར་གཡུས་ཁ་ལུ་འབད་བ་ཅིན་གཙོ་རིམ་དང་པ་འདི་ཞིང་ཆུ་བཞགཔ་ད་ལུ་མི་བཏུབ་ཞུ་ནི་ཨིན་ལགས། ལགས། གཙོ་རིམ་དང་པ་འདི་ཨིན་ཅི་མིན་ཅི་ཏེ་སྣུམ་འཁོར་གྱི་ལམ་ཨ་ནི་སྦེ་བཞག་སྟེ་ཡོད་ཞུ་ནི་ཨིན་མས། ཨ་ནི་བཟུམ་སྦེ་ཏེ་ད་རང་རང་སོ་སོ་གི་གཡུས་སྒོ་གི་གནས་སྟངས་དང་བསྟུན་ཏེ་གིས་སྦེ་ཏེ་གཙོ་རིམ་དང་པ་ཨ་ནི་སྦེ་སྒྲིག་སྟེ་འགྱོ་འོང་ཞུ་ནི་ཨིན་ལགས། ལགས། ལགས། ད་བློན་པོ་ཅིག་ད་ཐད་ཀར་དུ་ཞུ་དགོ་ནི་མས་ལགས། ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཏེ་འདི་ནང་ལུ་བསྐུལ་བསྒྲགས་དང་ལྟ་སྐོར་འབད་བའི་གི་ནམ་དུས་ལུ་ཏེ་ཡོདཔ་དང་མེདཔ་གི་བར་ན་གི་ཁྱད་པར་འདི་ག་དེ་དྲག་དྲག་ཏེ་མར་ཕབ་འབད་དེ་གིས་སྦེ་ད་འདྲ་མཉམ་བཟོ་ནི་ཟེར་མི་འདི་ཁས་བླངས་དེ་སྦེ་ར་ཕུལ་ཏེ་གིས་ཡོད་ཞུ་ནི་ལགས། ཨ་ནི་འབདཝ་ད་ད་རུང་ད་རེས་ཞབས་ཏོག་ལྷན་ཁག་འདི་ད་ལྷན་ཁག་གཙོ་ཅིག་ཏེ་ག་ཅི་ནང་བཟུང་དགོཔ་སྨོ་ཟེར་བ་ཅིན་སྤྱིར་བཏང་མི་སེར་གྱི་རེ་བ་འདི་ག་དེ་སྦེ་ཟེར་ཁྱིམ་ལར་ཅིག་ཊེ་ནེན་སི་ཨེཀཊ་འདི་ད་ཧེ་མ་གཞུང་དང་པ་གིས་ལག་ལེན་འཐབ་མ་བཏུབ། གཉིས་པ་ཡང་ལག་ལེན་འཐབ་མ་བཏུབ། ཨ་ནི་འབདཝ་ད་ང་བཅས་མི་སེར་ཉམ་ཆུང་ད་བར་ན་སྐོར་འབད་མི་གི་ཞི་གཡོགཔ་དང་ཏེ་འདི་ནང་ལུ་ལས་འཛིན་ནང་གལ་ཏེ་ནང་ལཱ་འབད་མི་ཚུ་ལུ་ཏེ་གནམ་མེད་ས་མེད་དཀའ་ངལ་ཡོདཔ་ལས་བརྟེན་ཏེ་ད་ད་རེས་ཀྱི་མཉམ་རུབ་གཞུང་གིས་ཏེ་ག་དེ་སྦེ་ཏེ་ཅིག་རྒྱབ་སྐྱོར་གནང་འོང་ག་ཟེར་བའི་གི་ཐུགས་བཞེད་འདུག། ཨ་ནི་འབདཝ་ད་ནཱ་ལྷན་ཁག་གི་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་གིས་གསུངས་དོ་བཟུམ་སྦེ་ད་ཡོདཔ་དང་མེད་པའི་གི་དཀའ་ངལ་ཟེར་མི་འདི་ཏེ་ད་ནཱ་བུ་ག་ར་མཁྱེན་ལགས། ང་བཅས་ར་ཡོདཔ་དང་མེད་པའི་དཀའ་ངལ་འདི་ང་བཅས་ཁྱིམ་གྱི་སྒོ་ཁར་ར་ཡོད་ཞུ་ནི་མས་ལགས། དེ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཏེ་རོགས་ཡོདཔ་དང་མེད་པའི་དཀའ་ངལ་འདི་མཁྱེན་དང་མཁྱེན་བཞིན་དུ་བཀོ་བཞག་བཞགཔ་མེན། ཨིན་དེ་འབད་ཅི་རུང་དེའི་ཐབས་ལམ་སྟོན་ནི་འདི་ལུ་ཨ་ཙི་ཅིག་གཙོ་བོ་མ་སྟོནམ་མེན་ན་ཟེར་བའི་གི་ཏེ་ད་དོགས་པ་ཡོདཔ་ལས་བརྟེན་ཏེ་སྦེ་ད་ད་རེས་ང་བཅས་འབྲུག་མཉམ་རུབ་ཚོགས་པའི་གི་གཞུང་ཟེར་རུང་ཏེ་ད་མ་གཞི་འབྲུག་མཉམ་རུབ་ཚོགས་པ་ཟེར་རུང་ཏེ་ད་ང་བཅས་རའི་འབྲུག་རྒྱལ་ཁབ་ཀྱི་གཞུང་ཨིན་པས། ད་ང་བཅས་ཀྱིས་འབད་བ་ཅིན་སྤྱིར་བཏང་ལུ་ཕན་ཐོགས་པའི་གི་ལཱ། མི་སེར་ཉམ་ཆུང་ལུ་ཕན་ཐོགས་པའི་ལཱ། ཡོདཔ་དང་མེད་པའི་གི་ཁྱད་པར་འདི་ཉུང་སུ་མ་བཟོ་བ་ཅིན་ཏེ་དུས་ནམ་ཅིག་ཟེརཝ་ད་ལུ་ང་བཅས་ཀྱིས་བཟོ་གེ་ཟེར་རུང་བཟོ་མ་ཚུགས་པའི་གི་ས་གོ་ལུ་ལྷོདཔ་ད་ལུ་ཏེ་ལཱ་ཁག་རྐྱབ་འོང་ཞུ་ནི་ཨིན་ལགས། ད་དེའི་ནང་ན་ཨིན་ལས་ཏེ་ད་དེའི་ནང་ན་ལས་ཏེ་ད་རེས་ནཱ་གིས་གསུངས་མི་འདི་ཊེ་ནེན་སི་ཨེཀཊ་ཨིན་པས། འདི་ལུ་ཡང་མ་པ་ད་ཡོདཔ་དང་མེད་པའི་ཁྱད་པར་གྱིས་འདི་གིས་ཨ་ཙི་ཅིག་ཕན་ཐོགས་ཞུ་ནི་ཨིན་ལགས། ད་ད་ལྟོ་ཚུན་ཚོད་འདི་མ་པ་ཡོད་དེ་ཡོད། དེ་འབདཝ་ད་ལུ་ཨ་ཙི་ཅིག་ལག་ལེན་འཐབ་མ་ཚུགས་པའི་གི་དཀའ་ངལ་ཡོདཔ་འོང་ནི་མས། ད་འདི་འདི་ང་བཅས་ཀྱིས་ད་མགྱོགས་པ་ར་ང་བཅས་ག་ར་བསྟུན་གྲོས་འབད་དོ། བསྟུན་གྲོས་འབད་སྦེ་ཐབས་ལམ་ཅིག་སྟོན་ཏེ་གིས་སྦེ་མི་སེར་གཅིག་ཁར་ལུ་དེ་དང་འབྲེལ་བ་ཡོད་པའི་གི་མི་དང་གཅིག་ཁར་བསྟུན་གྲོས་འབད་དེ་གིས་སྦེ་ག་དེ་སྦེ་འབད་བ་ཅིན་དྲག་ག། ནཱ་ལས་ཕར་ག་དེ་སྦེ་འབད་བ་ཅིན་དྲག་ནི་མས་ག་ཟེར་བའི་གི་ཏེ་ང་བཅས་མགྱོགས་པ་ར་ཁྲལ་མགྱོགས་ར་ཏེ་བསྟུན་གྲོས་འབད་ནི་གི་ཏེ་འཆར་གཞི་དེ་སྦེ་བརྩམས་ཏེ་ཡོད་ཞུ་ནི་ཨིན། ལགས་ལགས་ལགས། ད་ཅི་ད་བློན་པོ་ལུ་ལགས། མ་གཞི་གིས་ད་ནཱ་གིས་མི་མང་ལུ་ཞུ་དོ་བཟུམ་སྦེ་ར་འབྲུག་མཉམ་རུབ་ཚོགས་པ་འདི་འབྲུག་རྒྱལ་ཁབ་ཀྱི་གཞུང་ཨིན། དེ་དང་གཅིག་ཁར་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ཞི་གཡོགཔ་མི་སེར་ག་ར་གཅིག་ཁར་ཨིན། ཏེ་ཕྱག་དེ་ལེགས་ཤོམ་སྦེ་ར་ཞུ་ཚུགས་ཟེར་བའི་གི་དེ་སྦེ་ཏེ་ཞུ་གནང་སྟེ་ཨིན། དེ་ག་ར་འབད་རུང་ད་བཙག་འཐུ་ལས་བརྟེན་ཏེ་གིས་འབདཝ་ད་ལུ་ད་འདེམས་རྫོང་ཁག་ཨིན་མས། རྫོང་ཁག་ལས་བརྟེན་ཏེ་གིས་སྦེ་འདེམས་ཁོངས་ལས་བརྒྱུད་དེ་འོངམ་འབདཝ་ད་ལུ་ད་ང་ར་ཡང་ད་ར་དྷི་ས་ཆ་གི་འདེམས་ཁོངས་ཀྱི་ཏེ་མི་སེར་ཅིག་ཨིན་ལགས། ཨ་ནི་འབདཝ་ད་ལུ་ང་གཡུས་ཁ་ལས་ཕར་དེ་སྦེ་ལྟ་སྐོར་འགྱོཝ་འབདཝ་ད་ལུ་ད་ང་བཅས་ཀྱི་ད་རེས་འབདན་ ཏེ་ང་བཅས་འདེམས་ཁོངས་ནང་ལས་ཏེ་ལྷན་རྒྱས་ཅིག་ཐོབ་སྟེ་གི་སྦེ་ད་ང་བཅས་འདེམས་ཁོངས་ནང་ལུ་ཏེ་ཁས་བླངས་ཡང་མ་ཐུབ་ཐུབ་སྦེ་གནང་སྟེ་གི་སྦེ་ཏེ་ཕྱག་ལཱ་ཡང་ཏེ་གྲུབ་འབྲས་དེ་སྦེ་ར་ཐོན་འོང་མནོ་བའི་གི་རེ་བ་རེ་ཆེ་འདི་སྦོམ་སྦེ་ར་བསྐྱེད་དེ་འདུག། ཏེ་ད་ལས་རིམ་འདི་གཟིགས་ཏེ་སྦེ་བཞུགས་པ་ད་ལུ་ཏེ་ཁོང་གི་ཁ་ཐུག་ལས་ནཱ་ག་ནི་ཞུ་ནི་མིན་འདུག་ཟེར་བའི་གི་ཏེ་ང་དྲི་བ་བཀོད་མི་ཡང་བཀོད་མི་མིན་འདུག་ཟེར་ཐུགས་བཞེད་གནང་འོང་ལགས། ཨ་ནི་འབདཝ་ད་འདི་ཅིག་ལགས། ལགས་སོ་ལགས་སོ། ད་མ་པ་ཏེ་ད་མ་ང་བཅས་གཉིས་རུབ་སྟེ་གི་སྦེ་ད་ར་ཡུལ་དང་སག་སྟེང་གི་འདེམས་ཁོངས་འདི་ཏེ་ད་ལེགས་ཤོམ་བཟོ་ནི་ཨིན་པས་ཟེར་བའི་གི་ད་རུང་ཨ་ནི་བཟུམ་སྦེ་ཐུགས་བཞེད་གནང་འོང་། ལགས། ད་ཏེ་དེ་འབད་ནི་འདི་གིས་ད་མ་གཞི་ད་རྫོང་ཁག་ཟེར་རུང་རྒེད་འོག་ཟེར་རུང་འདེམས་ཁོངས་ཟེར་རུང་མ་གཞི་ང་བཅས་ཀྱི་བཅས་མཚམས་འདི་ཏེ་ང་བཅས་ཀྱིས་བཟོཝ་ཅིག་མ་གཏོགས་ད་འདི་ནང་ལུ་ཐད་རི་བ་རི་སྦེ་ར་ཏེ་ད་མཉམ་རུབ་ཀྱི་ཐོག་ལས་སྦེ་ར་ཏེ་ཕྱག་ལཱ་གནང་དགོ་ཞུ་ནི་ཨིན་ལགས། ཡར་ལུ་ཐེབས་བཀལ་ནི་ཅིག་དང་མར་ལུ་ཆད་ནི་ཅིག་ཏེ་ད་དེ་སྦེ་ང་བཅས་ཀྱིས་འབད་ནི་གི་འཆར་གཞི་རྩ་ལས་མེད་ཞུ་ནི་ཨིན་ལགས། ང་བཅས་ཀྱིས་ཐོབ་པའི་གི་ང་བཅས་འདེམས་ཁོངས་བཙག་འཐུ་གྲུབ་པའི་གི་ས་གོ་ནང་ལུ་ཨ་ཙི་ཅིག་ཐེབས་བཀལ་ནི་ཅིག་དང་བཙག་འཐུ་ལས་མ་གྲུབ་པའི་གི་ས་གོ་འདི་ནང་ལུ་ཨ་ཙི་ཅིག་ཆད་དེ་གི་བཞག་ནི་གི་ཏེ་འཆར་གཞི་རྩ་ལས་མེད་ཞུ་ནི་ཨིན་ལགས། དེ་འབད་ནི་གིས་ད་ར་དྷི་སག་སྟེང་གི་འདེམས་ཁོངས་ནང་འབད་དེ་འབད་ཅི་རུང་ད་ག་དེམ་ཅིག་ཕྱག་ཞུ་ཚུགས་མི་ཅིག་ཕྱག་ཞུ་ནི་གི་རེ་བ་ཡོད། འདི་ནང་ལུ་སྦེལ་ཀོབ་སྦེ་དཔྱེ་འབད་བ་ཅིན་ཏེ་ད་སྣུམ་འཁོར་གྱི་ལམ་ཨིན་པས། ཞིང་ཆུ་ཨིན་པས། དེ་བཟུམ་སྦེ་ཏེ་གློག་མེ་གི་ལས་འགུལ་ཆུང་བ་འདི་ཚུ་ཏེ་གཞི་བཙུགས་འབད་ནི་གི་ཏེ་ད་འཆར་གཞི་འདི་ཚུ་འདུག། འདི་ཚུ་རྩ་འགེངས་དོ་ཞུ་ནི་ཨིན་ལགས། ཨིན་དེ་འབད་ཅི་རུང་ཏེ་ད་ཡར་ལུ་རྩ་འགེངས་དོ་ཟེརཝ་ད་ལུ་གཞན་ཁ་ལུ་འདི་ང་བཅས་ཀྱིས་ཏེ་བཀོ་བཞག་ནི་མེད། གཞན་ཁ་ལུ་ཡང་དེ་བཟུམ་སྦེ་ར་རྩ་འགེངས་དོ་ཟེར་ཞུ་ནི་ཨིན་ལགས། ལགས། ད་ལྟོ་བློན་པོ་ད་འཕྲོ་མཐུད་དེ་ར་ཞུ་དགོ་ནི་ད་མི་སེར་གྱི་ཚོར་སྣང་དང་མནོ་བསམ་བཏང་ཐངས་འདི་ག་ཅི་སྦེ་འདུག་ཟེར་བ་ཅིན་ལགས། ད་ལྷན་རྒྱས་ཅིག་ཐོབ་པའི་སྒང་ལས་འདི་ནང་ལུ་གོ་སྐབས་ཅིག་ཐེབས་ཅིག་བཟུམ་ཅིག་གིས་ད་ལཱ་འབད་རུང་གོང་འཕེལ་སྦེ་ཤུགས་ཐོན་ནི་བཟུམ་ཅིག་སྦེ། ཨ་ནི་འབདཝ་ད་ལུ་སྲིད་དོན་ཚོགས་པའི་ཁ་ཐུག་འབད་རུང་ད་བློན་པོ་བྱིན་གེ་ཟེར་མི་འདི་ཁས་ལེན་འབད་དགོ་པས་མིན་འདུག། ཏེ་དེ་ལས་བརྟེན་ཏེ་གིས་སྦེ་ཏེ་གོ་སྐབས་འདི་ཐེབས་ཡོདཔ་བཟུམ་སྦེ་ར་ཚོར་སྣང་བྱུང་མི་འདི་མེན་ག་ལགས། ལགས་སོ་ལགས་སོ། བཀའ་དྲིན་ཆེ། མ་པ་ཨ་ནི་འདི་གཅིག་ལས་འབད་བ་ཅིན་ང་ར་གིས་མནོ་བསམ་བཏང་ཡི་ཟེར་ཞུ་ནི་སྦེ། ཧེ་མ་འབདཝ་ད་ལུ་གཡུས་ཁའི་མི་འདི་ཚུ་གིས་ཝ་ང་བཅས་ཀྱི་འདེམས་ངོ་འདི་བཙག་འཐུ་ལས་གྲུབ་པ་ཅིན་བློན་པོ་བྱིན་ན་ཟེར་བའི་གི། བློན་པོ་ཐོབ་ག་ཟེར་བའི་གི། ཁོ་དངུལ་རྩིས་བློན་པོ་ཐོབ་ག། ཁོ་ཞབས་ཏོག་བློན་པོ་ཐོབ་ག། ཁོ་སོ་ནམ་བློན་པོ་ཐོབ་ག་ཟེར་མི་གི་ཨ་ནི་བཟུམ་ལོ་རྒྱུས་ཐོན་ནི་འདུག་ཞུ་ནི་ཨིན་ལགས། འདི་ད་ར་ཞུ་ག་ཏེ་ལས་བྱུང་ཡི་ག་ང་ཞུ་ནི་མིན་འདུག་ལགས། འདི་ག་ཏེ་ལས་ད་བྱུང་ས་འདི་ག་ཏེ་ལས་བྱུང་ཡི་ག་དང་པ་ག་ཏེ་ལས་བྱུང་ཡི་ག་ཞུ་ས་མིན་འདུག། དེ་འབདཝ་ད་ལུ་ད་རིས་རང་གིས་ཏེ་ད་ཨ་ནི་བཟུམ་མའི་འགན་ཁུར་ཅིག་འབག། ཞབས་ཏོག་ལྷན་ཁག་ནང་ལུ་ཏེ་ད་བློན་པོ་གི་འགན་ཁུར་ཅིག་འབག། ཨ་ནི་སྦེ་སྡོད་མནོ་བསམ་ཅིག་བཏང་བཏངམ་ད་ལུ་གཅིག་ལས་འབདན་རེ་བ་བསྐྱེད་དགོཔ་མིན་འདུག་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་རང་ཡར་གཡུས་ཁ་གི་འདེམས་ཁོངས་ཀྱི་ས་གོ་འདི་ནང་ལུ་ཏེ་ད་ཨ་ཙི་ཤུགས་བཏོན་ནི་གི་དུས་ཚོད་མི་ཐོབ་པས་ཞུ་ནི་མས་ལགས། རྒྱལ་ཁབ་ག་ར་ལུ་རྒེད་འོག་25ལུ་རྫོང་ཁག་ཏེ་ད་20ལུ་ག་ར་ལུ་རང་གིས་མནོ་བསམ་བཏང་རང་གིས་ལཱ་འབད་དགོཔ་ད་ལུ་རང་གི་གཡུས་ཁ་ལུ་རང་གི་འདེམས་ཁོངས་ནང་ལུ་ཨ་ཙི་ཅིག་ཆད་ནི་གི་ཉེན་ཁ་འདུག། དེ་འབད་ནི་འདི་གིས་ལེགས་ཤོམ་སྦེ་ར་མནོ་བསམ་བཏང་པ་ཅིན་ཤུལ་ལས་ཏེ་ད་བློན་པོ་དགོ་ཟེར་མ་སླབ་རུང་བཏུབ་པས་ཟེར་དེ་སྦེ་མནོཝ་མས་ཞུ་ནི་མས་ལགས། ག་ཅི་སྨོ་ཟེར་བ་ཅིན་རོགས་འདེམས་ངོ་འབད་བ་ཅིན་རོགས་མ་གཞི་རྒྱལ་ཁབ་ནང་ལུ་ཁྲིམས་བཟོ་ནི་དང་འདི་ཚུ་ག་ར་བསྐྱར་ཞིབ་འབད་ནི་གི་ག་ར་འགན་ཁུར་ཡོད། ཨིན་དེ་འབད་ཅི་རུང་ས་གོ་འདི་གཅིག་འབད་ནི་འདི་གིས་ཨ་ཙི་ཅིག་ཁོ་ལུ་དུས་ཚོད་མི་ཐོབ་ག་ཟེར་མི་གི་རེ་བ་ཡོད་ལགས། ཏེ་ད་ལྟོ་འབདཝ་ད་ལུ་མ་གཞི་ང་ར་གིས་རེ་བ་ག་དེམ་ཅིག་བསྐྱེད་དེ་འབད་ཅི་རུང་ཏེ་ད་དུས་ཚོད་བགོ་བཤའ་རྐྱབ་དགོཔ་ད་ལུ་ཏེ་དུས་ཚོད་ཨ་ཙི་མི་ཐོབ་པས། དེ་འབད་ནི་འདི་གིས་ད་གནམ་མེད་ས་མེད་ཤུལ་ལས་འབད་བ་ཅིན་ད་ངལ་གསོ་བཏབ་ཨིན་ལགས་མི་སེར་ག་ར་ལུ་ལགས། ཤུལ་ལས་འབད་བ་ཅིན་ད་ཨ་ནི་ང་བློན་པོ་ཨ་ནི་དགོ་ཟེར་ཨ་ནི་དགོ་ཟེར་དེ་སྦེ་མནོ་བསམ་དེ་སྦེ་རེ་བ་མ་བསྐྱེད་དེ་འབད་ཅི་རུང་བཙག་འཐུ་ལས་ར་གྲུབ་པ་ཅིན་འདི་ཏེ་ད་འདི་ལུ་མ་བཏུབ་ཅིག་མིན་འདུག་ཟེར་ང་ར་གིས་དེ་སྦེ་མནོཝ་མས་ལགས། འདི་རང་རྐྱང་གི་མནོ་བསམ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་གནམ་མེད་ས་མེད་དུས་ཚོད་མེདཔ་ལས་བརྟེན་ཏེ་གིས་སྦེ་ད་ད་ལྟོ་ཧ་ལམ་ང་བཅས་གཉིས་ཀྱིས་ཏེ་ངོ་སྤྲོད་ཀྱི་ལས་རིམ་ཅིག་འབདཝ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་རྩོད་བསྡུར་དང་གྲོས་བསྡུར་འབད་དགོཔ་མེདཔ་ལས་བརྟེན་ཏེ་གིས་སྦེ་ད་རང་རྐྱང་གི་བསམ་འཆར་གྱི་ཐོག་ལས་སྦེ་དེ་སྦེ་ད་ཞུ་ཚར་ཡི། ད་མཇུག་ར་བློན་པོའི་ཁ་ཐུག་ལས་ད་མི་མང་ལུ་ག་ཅི་ཞུ་ནི་ཅིག་ཨ་ནི་རུང་སྐར་མ་གཅིག་ལགས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་དང་པ་ར་ཏེ་ད་ཅི་ད་སྐུ་གཟུགས་བཟང་པོ་ཟེར་ཞུ་ནི་བརྗེད་སོང་ནུག། ཏེ་ད་ག་ར་ལུ་ཏེ་ད་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་ལགས། ལ་ལུ་ཅིག་ཏེ་ད་ཤུལ་ལས་ཞུ་དགོ་པས། ཏེ་ད་ག་ར་ལུ་ཏེ་ད་ད་རིས་ཨ་ནི་བཟུམ་མའི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། དེ་བཟུམ་སྦེ་ཏེ་ད་ང་བཅས་རའི་རྒྱང་མཐོང་ནང་ལུ་གཟིགས་བཞུགས་མི་ག་ར་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ཏེ་ད་ད་ཅི་ཞུ་དོ་བཟུམ་ཨིན། ཚ་གྱང་བཞེས་མི་དགོ་ཟེར། ང་བཅས་ར་ད་རྩ་འགེངས་གེ་ཟེར། ད་ང་བཅས་ར་ག་ར་ལགཔ་མཐུད་དེ་གིས་སྦེ་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་ཏེ་ད་བསྟུན་གྲོས་སྦུག་ལུ་བཙུགས་གེ་མཐའ་སྦུག་ལུ་བཙུགས་ཏེ་གིས་སྦེ་ཐག་བཅད་དེ་གིས་སྦེ་ཏེ་ད་གཞུང་དེ་སྦེ་སྐྱོང་སྟེ་གིས་ལོ་ལྔ་ཏེ་ལེགས་ཤོམ་སྦེ་འགྱོ་ནི་གི་སྨོན་ལམ་ཅིག་མི་སེར་གྱིས་བཏབ་གནང་ཞུ་ནི་མས། ང་བཅས་ཀྱི་ཧོངས་ཐོག་ལས་འབད་དེ་འབད་ཅི་རུང་ད་ག་དེམ་ཅིག་རྩ་འགེངས་མི་ཅིག་ང་བཅས་རྩ་འགེངས་ཚུགས་མི་ཅིག་ང་བཅས་ཀྱིས་རྩ་འགེངས་ནི་གི་ཏེ་ད་ཕྱག་ཞུ་ནི་ཨིན། དེ་བཟུམ་སྦེ་ཏེ་ད་ག་ར་ཏེ་ད་རྒྱབ་སྐྱོར་ཅིག་ཏེ་མི་སེར་གྱི་ཧོངས་ཏེ་འབད་རུང་ཏེ་ད་ཞུ་དགོ་པས་ཟེར་ཞུ་ནི་མས་ལགས། ཏེ་ང་བཅས་ག་ར་ ཏེ་ལེགས་ཤོམ་འགྱོ་ནི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི་སྦེ། དེ་བཟུམ་སྦེ་ཏེ་ད་རིས་ནཱ་ལུ་གོ་སྐབས་གནང་མི་གི་ད་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་ཁ་ཐུག་ལས་འབད་དེ་འབད་ཅི་རུང་ཨ་ནི་བཟུམ་མའི་གོ་སྐབས་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ་ལགས། བློན་པོ་གནམ་མེད་ས་མེད་བཀའ་དྲིན་ཆེ། ཏེ་ད་ལྟོ་གི་ད་ང་བཅས་ཀྱི་ཞབས་ཏོག་ལྷན་ཁག་གི་བློན་པོ་ཏེ་རྡོ་རྗེ་ཚེ་རིང་དང་གཅིག་ཁར་ལུ་ཏེ་ང་བཅས་ཀྱི་ངོ་སྤྲོད་ཀྱི་ཏེ་དྲི་ལན་གྱི་ལས་རིམ་ཏེ་ཕུལ་མི་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ཏེ་ད་གཅིག་ཁར་ལུ་ཏེ་མ་པ་ད་རེས་ཏེ་གཞུང་གསརཔ་དབུ་བརྙེས་ཏེ་ལྷན་རྒྱས་ཀྱི་ཏེ་ཕྱག་འགན་གསརཔ་བཞེས་འབདཝ་ད་ལུ་ཏེ་ཕྱག་ལཱ་ག་འབད་ནམ་ཅིག་ཨིན་ཏེ་ར་འབད་རུང་ཏེ་མི་སེར་ལུ་ཕན་ནི་མས་དོགས་སེལ་གནང་དགོ་ནི་མས་ཟེར་སྦེ་ཏེ་ང་བཅས་ཀྱིས་ཞུ་བ་འབད་ཞུ་ནི། དུས་ཅི་གནང་མི་འདི་ལུ་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ལུ་ཡང་བཀྲ་ཤིས་བདེ་ལེགས་བཀའ་དྲིན་ཆེ་ཟེར་ཞུ་ནི། ཏེ་གཅིག་ཁར་ལུ་ཏེ་ངེའི་རྫོང་ཁ་ནང་མ་ཚངམ་འདྲཝ་ཅིག་འབད་བ་ཅིན་ཨིང་སྐད་ནང་ལུ་ཡང་འཕྲོ་མཐུད་དེ་ཕུལ། ཏེ་ནཱ་བུ་གིས་ཨིང་སྐད་ཐོག་ལས་ཡང་ཏེ་གཟིགས་ཏེ་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། ཡང་བསྐྱར་དུ་བཀའ་དྲིན་ཆེ་ཞུ་གེ་ལགས།